ད་རྒྱ་གར་སྐད་དུ་ཟེར་མི་སཾསྐྲྀཏ་ནང་ལུ་འབད་བ་ཅིན་དཔེ་ཆ་ཨ་ནི་གི་མིང་འདི་ག་ཅི་སླབ་ནི་ཟེར་བ་ཅིན་བོ་དྷི་ས་ཏྭ་ཙརྱ་ཨ་བ་ཏཱ་ར་ཟེར་སླབ་ནི་ཟེར། བོད་ཀྱི་སྐད་དུ་འབད་བ་ཅིན་བོད་ཀྱི་ཁ་ནང་འབད་བ་ཅིན་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་སླབ་ནི་ཟེར། ད་ཨ་ནི་དཔེ་ཆ་འདི་ཧེ་མ་སཾསྐྲྀཏ་ནང་གསུང་རྩོམ་འབད་ནི་གི་སཾསྐྲྀཏ་ནང་ལས་བོད་ལུ་བསྒྱུརཝ་ད་ལུ་བར་ཆད་མི་འབྱུང་ནི་གི་ཆེད་ལུ་ཏེ་ལོ་ཙཱ་བ་ཆ་ཁྱབ་ཀྱིས་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཕྱག་འཚལ་ལོ་ཟེར་ཨ་ནི་གི་མིང་ལུ་འགྱུར་ཕྱག་ཟེར་སླབ་ཨིན་ཟེར། དེ་ལས་ད་ཞི་བ་ལྷ་ཁོ་ར་གིས་དཔེ་ཆ་འདི་ཏེ་མཛད་པའི་གི་སྐབས་སུ་ཏེ་བར་ཆད་མི་འབྱུང་ནི་གི་ཆེད་ལུ་མཐར་ཕྱིན་ནི་གི་ཆེད་ལུ་ཏེ་མཆོད་པར་བརྗོད་པ་ཟེར། བདེ་གཤེགས་ཆོས་ཀྱི་སྐུ་མངའ་སྲས་བཅས་དང་། ཕྱག་འོས་ཀུན་ལའང་གུས་པར་ཕྱག་འཚལ་ཏེ་ཟེར་མི་འདི་གིས་དཀོན་མཆོག་གསུམ་ལུ་ཕྱག་འཚལ་ལོ་ཟེར་སླབ་པའི་ལོ་རྒྱུས་ཨིན། བདེ་གཤེགས་སྲས་ཀྱི་སྡོམ་ལ་འཇུག་པ་ནི། ལུང་བཞིན་མདོར་བསྡུས་ཉིད་ནི་བརྗོད་པར་བྱ་ཟེར་མི་འདི་ད་ནཱ་ལས་མར་འདི་ག་ཅི་སླབ་ནི་ཟེར་བ་ཅིན་ད་བདེ་གཤེགས་སྲས་ཟེར་བ་ཅིན་སངས་རྒྱས་ཀྱི་སྲས་ཟེར་མི་འདི་ག་སྨོ་ཟེར་བ་ཅིན་བྱང་ཆུབ་སེམས་དཔའ་ཨིན། བྱང་ཆུབ་སེམས་དཔའི་གི་སྡོམ་པ་ལུ་ཉམས་ལེན་འབད་ཐངས་འདི་ག་དེ་སྦེ་ཨིན་ན་ཨ་ནི་ལུང་བཞིན་ཏེ་སངས་རྒྱས་ཀྱིས་གསུངས་དོ་བཟུམ་སྦེ་ར་མདོར་བསྡུས་སྦེ་ནཱ་ལས་མར་བཤད་ནི་ཨིན་ཟེར། བརྩམ་པར་དམ་བཅའ་བརྩམ་པ་ཁས་བླངས་སྦེ་བརྩམ་ནི་ཟེར། སྔོན་ཆད་མ་བྱུང་བ་ཡང་འདིར་བརྗོད་མེད། སྡེབ་སྦྱོར་མཁས་པའང་བདག་ལ་ཡོད་མིན་ཏེ། དེ་ཕྱིར་གཞན་དོན་བསམ་པའང་བདག་ལ་མེད། རང་གི་ཡིད་ལ་གོམས་ཕྱིར་ངས་འདི་བརྩམས་ཟེར་མི་འདི་ད་ཁོ་ཞི་བ་ལྷ་ཁོ་ར་ཏེ་ག་ཅི་ལོ་ཁེངས་པ་བཅུག་མས། ཧེ་མ་སྔོན་ཆད་མ་བྱུང་ཡང་འདིར་བརྗོད་མེད་ཟེར། ཧེ་མ་ཏེ་ག་གིས་སངས་རྒྱས་དང་བྱང་ཆུབ་སེམས་དཔའ་ག་གིས་མ་གསུངམ་ཅིག་ང་གིས་ནཱ་ལུ་སླབ་སླབ་མེད། སྡེབ་སྦྱོར་མཁས་པའང་བདག་ལ་ཡོད་མིན། ཚིག་གི་སྙན་ཆ་ཧན་ཏོང་ཏོ་གོཝ་ཅིག་ཉན་དགོ་མནོ་སི་སི་ཡང་ངེ་ནང་མེད། དེ་ཕྱིར་གཞན་དོན་བསམ་པའང་བདག་ལ་མེད། ཏེ་ད་ང་གིས་ངེ་གི་དཔེ་ཆ་འདི་གིས་རོགས་ལུ་ཕན་ཐོགས་འོང་མནོ་བའི་གི་མནོ་ས་ཡང་ང་ལུ་མེད། ཨིན་རུང་རང་གི་ཡིད་ལ་གོམས་ཕྱིར་ངས་འདི་བརྩམས་ཟེར། ད་ང་གིས་ངེ་གི་སེམས་ཁ་ལུ་ཕན་ཐོགས་ནི་གི་དོན་ལས་ཏེ་ང་གིས་ང་ར་གི་སེམས་ཁ་ལུ་དད་པ་རེ་འཕེལ་བྱང་ཆུབ་ཀྱི་སེམས་འཕེལ་ནི་གི་དོན་ལས་སྦེ་བརྩམས་བརྩམསཔ་ཨིན་ཟེར། དགེ་བ་གོམས་ཕྱིར་བདག་གིས་དད་པའི་ཤུགས། འདི་དག་གིས་ཀྱང་རེ་ཞིག་འཕེལ་འགྱུར་ལ། བདག་དང་སྐལ་བ་མཉམ་པ་གཞན་གྱིས་ཀྱང་། ཅི་སྟེ་འདི་དག་མཐོང་ན་དོན་ཡོད་འགྱུར་ཟེར་མས། ད་ང་གིས་སྤྱོད་འཇུག་ཨ་ནི་འདི་ཏེ་བརྩམས་སྦེ་འོང་པའི་སྐབས་ལུ་ཏེ་སེམས་དགེ་བ་ལུ་གོམས། གོམས་ཞིནམ་ལས་ངེ་གི་དད་པའི་གི་ཤུགས་ངེ་གི་དད་པ་འདི་འདི་དག་གིས་ཀྱང་རེ་ཞིག་འཕེལ་འགྱུར། སྤྱོད་འཇུག་ཨ་ནི་བརྩམས་སྦེ་ཏེ་རོགས་ལུ་བཤད་སྦེ་འབདཝ་ད་ལུ་ཏེ་ཨ་ནི་གི་དད་པ་འདི་ཡར་ཡར་འཕེལ་འོང་ཟེར། ཏེ་བདག་དང་སྐལ་བ་མཉམ་པ་གཞན་གྱིས་ཀྱང་ཟེར་མི་འདི་ང་བཟུམ་སྦེ་གི་ང་བཟུམ་སྦེ་ཅོག་ར་འཐདཔ་སྦེ་ཡོད་མི་ཆ་ཁྱབ་ཀྱིས་ཏེ་རྒྱལ་སྲས་ཀྱི་སྤྱོད་འཇུག་ཨ་ནི་བཟུམ་སྦེ་གི་དཔེ་ཆ་འདི་མཐོང་པ་ཅིན་དོན་དག་ཡོདཔ་སྦེ་འབྱུང་། ཨ་ནེམ་ཅིག། དེ་ལས་ད་ཨ་ནི་འདི་སྤྲོ་བ་བསྐྱེད་པ་ཟེར་སླབ་ཨིན། ཏེ་ང་བཅས་དཔེ་ཆ་འདི་བརྩམས་པའི་སྐབས་སུ་ཁེངས་པ་ཡང་བཅུམ་དགོ། སྤྲོ་བ་ཡང་བསྐྱེད་དགོ་ཟེར། ང་གིས་ཚ་ཁ་མི་ཚུད་ཟེར་མི་ཅིག་སླབ་དགོ། དེ་འབདཝ་ད་ང་གིས་སླབ་མི་འདི་གིས་ཏེ་ང་ད་ང་ར་ཅོག་ར་འཐདཔ་ལུ་ཕན་ཡང་ཐོགས་སྤྲོ་བ་ཡང་བསྐྱེད་དགོ་ཟེར་མས། ང་བཅས་ར་ལཱ་ག་ཅི་འབད་རུང་ཁེངས་པ་ཅིག་ཡང་བཅུམ་དགོ་ཟེར་མས། ང་རྒྱལ་འདི་གིས་ལཱ་ལེགས་ཤོམ་མི་འགྱོ། དེ་འབད་ནི་ཁེངས་པ་བཅུམ་དགོ། སྤྲོ་བ་ཡང་བསྐྱེད་དགོ་ཟེར་མས། ཨ་ནི་སྦེ་ང་གིས་འབད་མི་ཚུགས་ཟེར་ཞུམ་སྟེ་སྡོད་པ་ཅིན་ལཱ་འདི་མཐར་ཕྱིན་མི་ཚུགས། སྤྲོ་བ་ཡང་བསྐྱེད་དགོ། ཨ་ནི་འབད་ནི་འདི་གིས་ཁེངས་པ་བཅུམ་པ་དང་སྤྲོ་བ་བསྐྱེད་པ་གཉིས་འབད། དལ་འབྱོར་འདི་ནི་རྙེད་པར་ཤིན་ཏུ་དཀའ། སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱིས་འདི་ཡང་དག་འབྱོར་པ་ག་ལ་འགྱུར་ཟེར་མི་འདི་ད་དལ་འབྱོར་ཟེར་མི་འདི་མི་ལུས་རིན་པོ་ཆེ་ཨིན་པས། ཆོས་སྒྲུབ་ནི་གི་གོ་སྐབས་ཡོད་མི་གི་མིའི་ལུས་རྟེན་འདི་ལུ་མི་ལུས་རིན་པོ་ཆེ་ཟེར། ད་ཨ་ནི་འདི་ཐོབ་ནི་འདི་ལཱ་ཁག་ཨིན་ཟེར། སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལ། ད་ང་གིས་ཐོབ་ལཱ་ཁག་ཨིན་ཏེ་འབད་ས་ཅི་རུང་ད་ང་གིས་ད་ལྟོ་ཐོབ་སྟེ་འདུག། གལ་ཏེ་འདི་ལ་ཕན་པ་མ་བསྒྲུབས་ན། གལ་སྲིད་ཀྱིས་ད་ང་གིས་མི་ལུས་རིན་པོ་ཆེ་འདི་ཐོབ་པའི་སྐབས་ལུ་ཏེ་རང་ལུ་ཕན་པའི་གི་དམ་པའི་ཆོས་ཚེ་ད་ལྟོ་ལས་ཕན་པ་ཚེ་ཕྱི་མ་ལས་ཕན་པའི་གི་དམ་པའི་ཆོས་མ་བསྒྲུབས་པ་ཅིན་ཕྱིས་འདི་ཡང་དག་འབྱོར་པ་ག་ལ། ཤུལ་ལས་གོ་སྐབས་ཨ་ནི་བཟུམ་སྦེ་གི་མི་ལུས་རིན་པོ་ཆེ་ཆོས་སྒྲུབ་ནི་གི་གོ་སྐབས་ཨ་ནི་བཟུམ་སྦེ་ནམ་ཐོབ་མི་ཐོབ། ཨ་ནི་འདི་ཏེ་ང་བཅས་ར་མི་ལུས་རིན་པོ་ཆེ་འདི་ལཱ་ཁག་ཨིན་པས། བྱང་ཆུབ་ཀྱི་སེམས་འདི་སྐྱེ་དགོ་པ་ཅིན་མི་ལུས་རིན་པོ་ཆེ་འདི་ལུས་རྟེན་ལུ་བརྟེན་དགོཔ་ཨིན་པས། ཏེ་མི་ལུས་རིན་པོ་ཆེ་འདི་ཐོབ་ནི་ལཱ་ཁག་ཨིན་པས། ད་ལྟོ་ལས་ར་ཐོབ་པའི་སྐབས་སུ་རང་གི་རྒྱུད་ལུ་བྱང་ཆུབ་ཀྱི་སེམས་བསྐྱེད། དེ་ལས་གཞན་ཕན་གྱི་བྱ་བ་དེ་ཚུ་སྒྲུབ་སྦེ་སངས་རྒྱས་ཀྱི་གོ་འཕང་སྒྲུབ་དགོ་ཟེར་བའི་མདོར་ཞུ་ཨིན། ཇི་ལྟར་མཚན་མོ་མུན་ནག་སྤྲིན་རུམ་ན། གློག་འགྱུ་སྐད་ཅིག་རང་སྣང་སྟོན་པ་དང་། དེ་བཞིན་སངས་རྒྱས་མཐུ་ཡིས་བྱ་ལམ་ན། འཇིག་རྟེན་བསོད་ནམས་བློ་གྲོས་ཐང་འགའ་འབྱུང་། ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་སླབ་དོ་བཟུམ་སྦེ། ད་དཔེ་འབད་བ་ཅིན་ང་བཅས་ར་ཇི་ལྟར་མཚན་མོ་ཟེར་བ་ཅིན་ཏེ་གནམ་ཕྱི་རུ་སྲོ། དེ་ནང་ལུ་ཡང་ཏེ་ཉིམ་མེད་པའི་གི་ཁར་ལུ་ཟླཝ་ཡང་མེད། ཟླཝ་མེད་པའི་ཁར་ལུ་སྐརམ་ཡང་མེད། མེད་པར་གནམ་མེད་ས་མེད་གནག་དུང་དུང་ཅིག་ནང་ལུ་ཏེ་ང་བཅས་ར་གློག་བཀྱེམ་སྟེ་གི་སྦེ་ཏེ་ནམ་མཁའི་གློག་བཀྱེམ་སྟེ་སྦེ་ཅ་ལ་འདི་ཡུདཔ་ཐེངས་ཅིག་མཐོང་བའི་གི་གོ་སྐབས་བཟུམ་སྦེ་ང་བཅས་ཀྱི་སེམས་འདི་ལུ་དགེ་བའི་གི་སེམས་ཁྲེ་ཁྲེ་སྐབས་ཨ་ཙི་རེ་འབྱུང་མི་ཟེར་མས། ཨ་རྟག་ར་མི་འབྱུང་ཟེར་མས། དེ་ནི་དེ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་བྱིན་རླབས་དང་རང་གིས་ཧེ་མ་ཚོགས་ཨ་ཙི་རེ་བསགས་བསགསཔ་གི་དགེ་བ་ཨ་ཙི་རེ་སྒྲུབ་སྒྲུབ་འབད་ནི་དེ་གིས་ཏེ་ང་བཅས་ར་གི་བསོད་ནམས་དགེ་བའི་གི་ཏེ་མནོ་བསམ་དེ་འབྱུང་ཟེར་མས། ཨ་ནི་སླབ་པའི་ལོ་རྒྱུས་མས།